སྟོན་པ་སངས་རྒྱས་བཅོམ་ལྡན་འདས་ཀྱི་རྣམ་ཐར་འདི་གསན་པ་ཅིན་སྟོན་པ་སངས་རྒྱས་བཅོམ་ལྡན་འདས་ལུ་ད་ཡིད་ཆེས་པའི་གི་དད་པ་དང་ཕྱིར་མི་ལྡོག་པའི་དད་པ་འདི་ཐོབ་ཟེར་ཞུ་ནི་ལགས། ཨ་ནི་བཟུམ་གྱི་དད་པ་གཉིས་འདི་ཐོབ་འགྱོ་སོང་ཅི་འབད་བ་ཅིན་ཚེ་གཅིག་ལུས་གཅིག་ལུ་སངས་རྒྱས་ཚུགས་པའི་གི་བྱིན་རླབས་དང་དངོས་གྲུབ་འདི་རང་ལུ་འབྱུང་ནི་ལུ་ཕན་ཐོགས་བསམ་གྱིས་མི་ཁྱབ་པ་ཅིག་ཡོད་ཟེར་དེ་སྦེ་ཞུ་ནི། གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། འོ་ལགས་སོ། ཆོས་ཀྱི་ས་བོན་གྱི་རྒྱུན་ལམ་དང་འབྲེལ་བའི་ཆོས་གྲོགས་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ལོག་སྟེ་ར་བྱོན་པ་ལེགས་སོ་ཡོད་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་སྐབས་སུ་བབ་པ་སྟོན་པའི་གི་མཛད་རྣམ་བསམ་གྱིས་མི་ཁྱབ་པ་ཅིག་ཡོད་པའི་གི་གྲས་ལས་ཏེ་མཛད་རྣམ་དྲུག་པ་འདི་ཨིན་ཟེར་ཞུ་ནི་ལགས། མཛད་རྣམ་དྲུག་པ་འདི་ག་ཅི་སྨོ་ཟེར་ཞུ་བ་ཅིན་སྟོན་པ་སངས་རྒྱས་བཅོམ་ལྡན་འདས་ལས་ཀྱི་ཞིང་ཐང་ལུ་གཟིགས་ཞིནམ་ལས་ཐུགས་མཉམ་པར་བཞག་པའི་གི་མཛད་རྣམ་གྱི་སྐོར་འདི་ཨིན་ཟེར་ཞུ་ནི་ལགས། ད་འདི་ག་དེ་སྨོ་ཟེར་ཞུ་བ་ཅིན་གཞོན་ནུ་དོན་གྲུབ་འདི་སྐུ་ཆུང་ཀུའི་སྒང་ལས་ར་ཏེ་ད་རྒྱུ་དང་རྐྱེན་ག་ཅི་བཟུམ་ཅིག་གི་ཐོག་ལུ་ཏེ་ད་བརྟག་ཞིང་དཔྱད་དེ་གི་སྦེ་ཏེ་བཞུགས་མི་ཨིན་པས། དཔེ་བཟུམ་ཅིག་འབད་བ་ཅིན་ད་ཤིང་དང་དེ་བཟུམ་སྦེ་གི་མེ་ཏོག་དང་ལོ་མ་དང་རྩི་ཤིང་རྣམ་པ་སྣ་ཚོགས་ཅིག་གཟིགས་ཏེ་གི་སྦེ་ཟེར་ཅི་རུང་དེ་ཚུ་རྒྱུ་ག་ཅི་ལས་བརྟེན་ཏེ་གི་བྱུངམ་ཨིན་ན། རྐྱེན་ག་ཅི་བཟུམ་ཅིག་ཚངམ་ཨིན་ན། རྐྱེན་ག་ཅི་ལས་བརྟེན་ཏེ་བྱུངམ་ཨིན་ན། འབྲས་བུ་ག་དེ་ལས་བྱུངམ་ཨིན་ན་ཟེར་ད་ཨ་ནི་བཟུམ་གྱི་ཐོག་ལས་ཏེ་དཔྱད་པ་གནང་གནང་ས་ཏེ་དེ་སྦེ་བཞུགས་མི་ཅིག་ཨིན་པས་ཟེར་ཞུ་ནི་ལགས། ད་ཐ་ན་མེ་ཏོག་འཇའ་ཆི་ཆི་ཅིག་ཨ་ནི་བཟུམ་ཅིག་ཏེ་གཟིགས་ཏེ་གི་སྦེ་ཟེར་ཅི་རུང་དེ་ཚུ་གི་སྡོང་བུ་ཡལ་ག་དེ་བཟུམ་སྦེ་མེ་ཏོག་ནང་གི་ཟེའུ་འབྲུ་སྙིང་པོ་སྦྲང་རྩི་ལ་སོགས་པ་རྐྱེན་ག་དེ་ལས་བྱུངམ་ཨིན་ན། རྐྱེན་ག་ཅི་བཟུམ་ཅིག་ཚང་སྟེ་གི་སྦེ་བྱུང་བྱུངམ་ཨིན་ན་ཟེར་ཨ་ནི་བཟུམ་སྦེ་གི་རྒྱུ་དང་རྐྱེན་ལུ་ཏེ་བརྟག་དཔྱད་གནང་སྟེ་གི་སྦེ་ཏེ་དེ་སྦེ་བཞུགས་མི་ཅིག་ཨིན་པས། ད་ཨ་ནི་བཟུམ་སྦེ་དུས་ཨ་རྟག་ར་བརྟག་དཔྱད་གནང་གནང་ས་བཞུགས་ཏེ་ཡོདཔ་ལུ་བརྟེན་ཏེ་དེ་ལས་རྒྱལཔོ་ཟས་གཙང་གིས་ཡ་གཞོན་ནུ་དོན་གྲུབ་འདི་དུས་ཨ་རྟག་ར་ཨ་ནི་བཟུམ་སྦེ་ཏེ་ད་བརྟག་དཔྱད་གནང་གནང་ས་ར་བཞུགས་དྲགས་བཟུམ་ཅིག་འབད་བ་ཅིན་ད་ནམ་ཅིག་གི་ཚེ་ཏེ་འཁོར་བའི་གི་ཆོས་ལུ་ཡང་སྙིང་པོ་མེད་པར་གཟིགས་ཞིནམ་ལས་ཏེ་ཁྱིམ་ནས་ཁྱིམ་མེད་པར་རབ་ཏུ་ག་ཅི་ལོ་ཁྱིམ་ནས་ཁྱིམ་མེད་པར་སྤངས་ཞིནམ་ལས་ཏེ་རབ་ཏུ་བྱུང་ནི་གི་ཉེན་ཁ་སྦོམ་སྦེ་ར་འདུག། ད་དེ་འབདཝ་ལུ་བརྟེན་ཏེ་ད་ཁོ་ཁྲོམ་ཁ་ལས་མར་བཤལ་བཏང་དགོ་ནི་ཨིན་པས། ད་ཁྲོམ་ཁ་ལས་མར་བཤལ་བཏང་པ་ཅིན་ཏེ་མར་ཁྲོམ་ཁ་ལས་མར་མི་མང་དང་ཚོང་ཁང་དང་ལྟད་མོ་གི་རིགས་ལེ་ཤ་ཅིག་ཏེ་མཐོང་བ་ལུ་བརྟེན་ཏེ་ཏེ་ཁོ་གིས་ཁྱིམ་ནང་ལུ་བཞུགས་ཞིནམ་ལས་ཏེ་ཆོས་བཞིན་དུ་རྒྱལ་སྲིད་སྐྱོང་ནི་གི་ཕན་པ་འོང་ནི་མས་ཟེར་ཨ་ནི་སྦེ་ཐུགས་བཞེད་གནང་ཞིནམ་ལས་ཏེ་མར་ད་གཞོན་ནུ་དོན་གྲུབ་འདི་ཁྲོམ་ཁ་ལུ་ཏེ་ད་བཤལ་བ་བཏང་ནི་གི་ཐུགས་བཞེད་དེ་སྦེ་གནང་ནུག། དེ་ལས་ད་གཞོན་ནུ་དོན་གྲུབ་ཁོ་ར་གི་ཆུང་ཀུའི་སྒང་གི་ཆ་རོགས་ཏེ་འདུན་པ་ཟེར་མི་འདི་ལུ་བཀའ་གནང་ནུག། ཡ་འདུན་པ་ད་ཁྱོད་ཀྱིས་གཞོན་ནུ་དོན་གྲུབ་འདི་ད་ཤིང་རྟ་གི་ཐོག་ཁ་ལུ་འབད་ཞིནམ་ལས་ཏེ་ད་ཁྲོམ་ཁ་ལས་མར་ད་བཤལ་བ་འཁྱིད་སོང་སྨ་རེ་ཟེར་ཏེ་དེ་སྦེ་གསུངས་ཞིནམ་ལས་དེ་ལས་ད་འདུན་པ་འདི་གིས་ཡང་ཏེ་ད་རྒྱལ་པོ་གི་བཀའ་བཞིན་དུ་སྦེ་ཕྱག་ཞུ་ཞིནམ་ལས་ཏེ་ད་གཞོན་ནུ་དོན་གྲུབ་དང་ཏེ་ད་འདུན་པ་ཁོང་གཉིས་ཏེ་ཁྲོམ་ཁ་ལུ་བཤལ་ཏེ་གི་སྦེ་སོང་ནུག། ད་ཁྲོམ་ཁ་ལུ་བཤལ་ཏེ་གི་སྦེ་འགྱོ་བའི་གི་ལམ་ཁ་ལུ་ད་མི་ཅིག་ད་དེ་སྦེ་གཟིགས་ནུག། ཏེ་མི་འདི་སྤྱིར་བཏང་ནད་ཀྱིས་མནར་ཏེ་གི་སྦེ་ཏེ་ད་འབད་མ་ཚུགས་པར་ངུ་སྐད་ཤོར་ཏེ་གི་སྡོད་མི་གི་ཅིག་ཨིན་པས། ད་ཨ་ནི་གཟིགསཔ་ད་ལུ་ཏེ་ད་གཞོན་ནུ་དོན་གྲུབ་ཀྱིས་འདུན་པ་ལུ་གསུངས་ནུག། ཡ་ཨ་ནི་མི་མ་འདྲཝ་ཅིག་འདུག། ཏེ་ག་དེ་སྦེ་ཨིན་ན་ག་ཨིན་མོ་ཟེར་ད་ཨ་ནི་སྦེ་གསུངམ་ད་ལུ་གཞོན་ནུ་དོན་གྲུབ་ཀྱིས་ག་ཅི་ལོ་འདུན་པ་གིས་ག་ཅི་ཞུ་ནུག་ཟེར་བ་ཅིན་ཁོ་ནདཔ་ཟེར་མི་འདི་ཨིན་ཟེར། ད་ནདཔ་ཟེར་མི་འདི་ག་ཅི་བཟུམ་ཅིག་སླབ་སྨོ་ཟེར་བ་ཅིན་རང་རང་གི་གཟུགས་ཁམས་ནང་གི་གཟུགས་པོ་ནང་གི་འབྱུང་བ་བཞི་འཁྲུགས། དེ་བཟུམ་སྦེ་གི་སྙིང་གློ་བ་མཆིན་པ་མཁལ་མ་རྒྱུ་མ་ནང་ཁྲོལ་འདི་ཚུ་ལུ་སྐྱོན་ཤོར་བ་ལུ་བརྟེན་ཏེ་མི་ལེ་ཤ་ཅིག་ཚེ་ལས་འདས་ཚར། མི་ལེ་ཤ་ཅིག་ནད་ཀྱིས་ཡུན་རིང་མནར་ཏེ་གི་སྦེ་སྡོད། ད་ཨ་ནི་བཟུམ་སྦེ་འོངམ་ད་ལུ་ཏེ་ད་རང་གི་བུ་དང་བུ་མོ་དེ་བཟུམ་སྦེ་རང་གི་གཉེན་དང་གཉེན་གྲོགས་ཕམ་སྤུན་ཆ་འདི་ཚུ་གཅིག་ཁར་ལུ་ཁ་བྲལ་ཏེ་གི་སྦེ་འགྱོ་དགོ་ནི་ཨིན་པས་ཟེར་བའི་གི་སྡུག་བསྔལ་བསམ་གྱིས་མི་ཁྱབ་པ་ཅིག་དེ་སྦེ་བྱུང་སྟེ་གི་སྡོད་མི་གི་ཏེ་མི་ངོམ་འདི་ཚུ་ཨིན་ཟེར། ཏེ་དེ་སྦེ་ཞུཝ་འབདཝ་ད་ལུ་དེ་ལས་གཞོན་ནུ་དོན་གྲུབ་ཀྱིས་ཡ་དེ་སྦེ་ཨིན་པ་ཅིན་ཁོང་བཟུམ་སྦེ་ཏེ་ད་ན་ཚ་ང་བཅས་ང་ལུ་ཡང་འབྱུང་ག་སྨོ་ཟེར་གསུངམ་འབདཝ་ད་ལུ་ཏེ་འདུན་པ་གིས་ལོས་འབྱུང་ཟེར། ང་བཅས་ནད་ཀྱིས་ཚང་ལུས་ཁམས་གཟུགས་ཁམས་འདི་ང་བཅས་ཀྱིས་བླངས་ཚར་བའི་གི་མཐའ་མ་ལུ་ཏེ་ཨ་ནི་བཟུམ་གྱི་ཏེ་ནད་དང་ཏེ་འབྱུང་བཞི་འཁྲུགས་པ་འདི་ཚུ་ག་ར་ཏེ་ཏན་ཏན་ཏེ་འབྱུང་ནི་ཨིན་ཟེར་ཏེ་ཨ་ནི་སྦེ་ཞུ་ནུག། ཏེ་ཨ་ནི་སྦེ་ཞུ་བ་ལུ་བརྟེན་ཏེ་དེ་ལས་ལོག་སྟེ་གཞོན་ནུ་དོན་གྲུབ་འདི་ཡང་རྒྱལ་པོ་ཕོ་བྲང་ལུ་ཕེབས། ཕེབས་ཞིནམ་ལས་དེ་ལས་ ཏེ་དེ་ད་ན་བའི་གི་སྡུག་བསྔལ་དེ་ཏེ་ག་ཅི་བཟུམ་ཅིག་ཨིན་ན་ཟེར། ཏེ་ད་རྐྱེན་ག་ཅི་བཟུམ་ཅིག་ཨིན་ན། རྒྱུ་ག་ཅི་བཟུམ་ཅིག་ཚང་དགོཔ་ཨིན་ན་ཟེར་ད་ཨ་ནི་བཟུམ་གྱི་བརྟག་ཞིབ་དཔྱད་དཔྱད་ས་དེ་སྦེ་ཞུ། དེ་ལས་ད་རང་རྐྱངམ་ཅིག་དགའ་ཏོག་ཏོ་སྐྱིད་ཏོང་ཏོ་སྡོད་པ་མི་བཏུབ་པས། སེམས་ཅན་ལེ་ཤ་ཅིག་ཏེ་ན་བའི་གི་སྡུག་བསྔལ་ལས་ཡང་ཐར་ཐབས་ཅིག་འབད་དགོ་ནི་ཨིན་པས། དེ་ཐར་ནི་གི་དོན་ལུ་ཏེ་ད་ཐབས་ཤེས་ག་ཅི་བཟུམ་ཅིག་བཏང་དགོ་ག་ཟེར་ཏེ་ཨ་ནི་བཟུམ་སྦེ་གི་ཐུགས་བཞེད་གནང་གནང་ས་སྦེ་དེ་སྦེ་བཞུགས་ནུག་ཟེར་ཞུ་ནི། དེ་ལས་ད་རུང་ཉིནམ་ཅིག་འབདཝ་ད་ཏེ་གཞོན་ནུ་དོན་གྲུབ་དང་ཏེ་འདུན་པ་གཉིསཔོ་དེ་ད་རུང་ཏེ་ད་ཁྲོམ་ཁ་ལུ་ཏེ་བཤལ་ཏེ་གི་སྦེ་བྱོན་ནུག། ཏེ་བཤལ་ཏེ་གི་སྦེ་བྱོན་པའི་སྐབས་སུ་ཏེ་རིམ་པ་བཞིན་དུ་སྦེ་ག་ཅི་གཟིགས་ནུག་ཟེར་བ་ཅིན་དང་པོ་དེ་ར་ཏེ་མི་རྒན་རྒན། དེ་བཟུམ་སྦེ་ཏེ་ད་ཨ་ལུ་སྐྱེ་བ་ཏེ་མི་སྐྱེ་བ་དེ་ལས་ཤི་བ་ད་ཨ་ནི་བཟུམ་སྦེ་གཟིགས་ནུག། ཏེ་མཐའ་མའི་མཐའ་མཇུག་ལུ་མཇུག་ལུ་ག་ཅི་གཟིགས་ནུག་ཟེར་བ་ཅིན་ཏེ་ད་ཆོས་འབད་དེ་གི་སྒྲུབ་མི་གི་ཏེ་དགེ་སྦྱོང་ཆེན་པོ་ཅིག་དེ་སྦེ་གཟིགས་ནུག། ཏེ་ཨ་ནི་སྦེ་གཟིགས་འབད་ཞིནམ་ལས་དེ་ལས་ད་གཞོན་ནུ་དོན་གྲུབ་ཀྱིས་ད་འདུན་པ་ལུ་དྲིས་ནུག། ཡ་ཁོ་ག་ཟེར་མི་དེ་ཨིན་ན། ཁོ་ག་ཅི་ཟེར་མི་དེ་འབདཝ་ཨིན་ན་ཟེར་གསུངས་འབདཝ་ད་ལུ་ཏེ་ད་འདུན་པ་གིས་ཞུ་ནུག། ཁོ་དགེ་སྦྱོང་ཆེན་པོ་ཟེར་སླབ་ཨིན། དགེ་སྦྱོང་ཆེན་པོ་ཟེར་མི་དེ་མི་དགེ་བའི་གི་ལས་ཐམས་ཅད་སྤང་། དགེ་བའི་གི་ལས་ཐམས་ཅད་ཚུར་སྦྱང་ཞིནམ་ལས་དེ་ལས་ཡ་སྐྱེ་རྒ་ན་འཆི་གི་སྡུག་བསྔལ་ཐམས་ཅད་སྤང་ཞིནམ་ལས་ཐར་པའི་གི་ལམ་འཚོལ་མི་ཅིག་ལུ་ཏེ་དགེ་སྦྱོང་ཆེན་པོ་ཟེར་དེ་སྦེ་སླབ་ཨིན་ཟེར་ཞུཝ་ད་ལུ། ད་དེ་སྦེ་ཨིན་པ་ཅིན་ཏེ་ང་གིས་ཡང་ཨ་ནི་བཟུམ་ཅིག་འབད་ཚུགས་ག་ཟེར་ཏེ་ད་གཞོན་ནུ་དོན་གྲུབ་ཀྱིས་འདུན་པ་ལུ་ཕར་གསུངམ་ད་ལུ་ཏེ་འདུན་པ་གིས་འབད་མ་ཚུགསཔ་ག་ཅི་ཡང་མེད། ང་བཅས་ག་ར་གིས་ཏེ་དེ་སྦེ་འབད་ཚུགས་པའི་གི་ད་ནུས་པ་དང་ཐབས་ཤེས་ཡོད་ཟེར་ཏེ་དེ་སྦེ་ཞུ་ནུག། ད་ཨ་ནི་སྦེ་ཞུ་བ་ལུ་བརྟེན་ཏེ་དེ་ལས་ལོག་སྟེ་གི་གཞོན་ནུ་དོན་གྲུབ་དེ་ཕོ་བྲང་ལུ་ཕེབས། དེ་ལས་ཏེ་ད་ཐུགས་བཞེད་གནང་ནུག། ད་ང་ཨིན་ཅི་མིན་ཅི་ཏེ་ཁྱིམ་སྤང་ཞིནམ་ལས་ད་རབ་ཏུ་བྱུང་། ད་སྐྱེ་རྒ་ན་འཆི་གི་འཁོར་བའི་གི་འཇིགས་པ་ལས་ཡང་ད་ཐར་པ་ཅིག་འབད་དགོ་ནི་ཨིན་པས་ཟེར་ཐུགས་བཞེད་གནང་ནུག། ད་ཨིན་དེ་གི་འབད་ས་ཅིག་རུང་ང་རང་རྐྱངམ་ཅིག་ཏེ་ཐར་པ་ཐོབ་པ་མི་བཏུབ་པས། ཏེ་སེམས་ཅན་ལེ་ཤ་ཅིག་ཏེ་འཁོར་བའི་གི་སྡུག་བསྔལ་ལས་ཡང་ཐར་མ་ཚུགས་པ་ཅིན་ཏེ་རང་རྐྱངམ་ཅིག་ཐར་པ་ཐོབ་སྟེ་གི་འབད་ས་ཅིག་རུང་ཏེ་དགོས་པ་ཆེན་པོ་ད་དོན་དག་ཆེན་པོ་ཅིག་ཏེ་སྒྲུབ་མི་ཚུགས་ནི་ཨིན་པས་ཟེར་ཏེ་དེ་སྦེ་ཐུགས་བཞེད་གནང་སྟེ་གི་སྦེ་བཞུགས་ནུག་ཟེར་ཞུ་ནི་ལགས། ད་ཨ་ནེམ་ཅིག་གིས་མཛད་རྣམ་དྲུག་པ་གི་ཕྱེད་ཀ་ཅིག་དེ་སྦེ་རྫོགས་ཟེར་ཞུ་ནི། དེ་གི་འཕྲོ་མཐུད་དེ་ཏེ་བདུན་ཕྲག་ཤུལ་མ་ལུ་ཏེ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ།